ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་བགྱིའོ། མ་གྱུར་འགྲོ་བ་རྣམས་ཀྱི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ལས་བསྒྲལ་ཏེ་རྣམ་པ་ཐམས་ཅད་མཁྱེན་པ་ཟུང་འཇུག་ཁྱབ་བདག་རྒྱལ་བ་རྡོ་རྗེ་འཆང་ཆེན་པོའི་གོ་འཕང་ལ་འགོད་པར་བྱ། དེའི་ཆེད་དུ་དམ་པའི་ཆོས་ཐོས་བསམ་གྱི་རིམ་པ་ལ་འཇུག་པར་བགྱིའོ་སྙམ་དུ་བྱང་ཆུབ་ཀྱི་ཐུགས་རིན་པོ་ཆེ་ལེགས་པར་གསལ་བཏབ་ཅིང་ཀུན་མཁྱེན་རྣམ་བྱང་སྤང་བླང་མ་ནོར་བ་ཕྱག་ལེན་དུ་བསྟར་ནས་གསན་པར་ཞུ། འདིར་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་ནི། ལགས་སོ་ལགས། ད་ཨ་རྟག་ཞུ་དོ་བཟུམ་སྦེ་ཨིན། ད་ལྟོ་ང་གིས་ནཱ་ལུ་མར་ཞུ་མི་འདི་ང་བཅས་ཀྱིས་དུས་དང་རྣམ་པ་ཀུན་ཏུ་ཆོས་ཉན་པའི་སྐབས་སུ་རང་གཅིག་པུ་གི་དོན་དུ་མེན་པར་ཞིན་ན་སེམས་ཅན་ཐམས་ཅད་ཀྱི་དོན་དུ་སེམས་ཅན་འདི་ཚུ་འཁོར་བ་ནང་སྡུག་བསྔལ་མྱོང་སྟེ་ཡོད་མི་འདི་ལས་བརྟན་ཞིང་དག་པའི་སངས་རྒྱས་ཀྱི་གོ་འཕང་བཀོད་ནི་གི་དོན་ལུ་ད་ང་གིས་ཆོས་སྒྲུབ་ནི་ཟེར་ནི་མནོ་བསམ་བཏང་སྦེ་འབད་ཞིན་ན་ནང་ན་གི་བསམ་པ་ཕྱི་ཁ་གི་སྤྱོད་ལམ་ད་ག་ཅི་གི་ཐད་ལས་འབད་ས་ཅི་རུང་ད་ཚུལ་དང་མཐུན་པའི་སྒོ་ནས་སྦེ་ཏེ་ཆོས་ཉན་དགོ་ཟེར་ཞུཝ་ཨིན། ད་དེ་ནང་ལུ་དབྱེ་བ་རྣམ་པ་དྲུག་དེ་ཅིག་གི་ཐོག་ལས་འབད་ཞིན་ན་ལུ་ད་གཅིག་འདི་ང་བཅས་ར་བྱང་ཆུབ་ཀྱི་སེམས་སྒོམ་དགོཔ་འདི་ཁག་ཆེ་བའི་སྐོར་ལས། དེ་ལས་གཉིས་པ་ནང་ལུ་བྱང་ཆུབ་ཀྱི་སེམས་ཟེར་བ་ཅིན་ད་དེ་ནང་ལུ་དབྱེ་བ་འདི་ཚུ་ག་དེ་སྦེ་ཡོདཔ་ཨིན་ན། དེ་ལས་བྱང་ཆུབ་ཀྱི་སེམས་འདི་ཚུ་གི་ད་རྒྱུ་དང་རྐྱེན་འདི་ཚུ་གསུམ་པ་ནང་ལུ། བཞི་པ་ནང་ལུ་ད་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་འདི་ཚུ་ད་སྒོམ་པའི་སྐབས་ལུ་སྒོམ་ཐབས་ག་དེ་སྦེ་སྒོམ་ནི་ཨིན་ན། ལྔ་པ་ནང་ལུ་དེ་ལས་དེ་ནང་ལས་ཐོན་པའི་གི་བསླབ་བྱ་ང་བཅས་ཀྱིས་སྒྲུབ་དགོཔ་ག་ཅི་ཡོད་ག། དེ་ལས་དྲུག་པ་ནང་ལུ་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་འདི་ཚུ་སྒོམ་པ་ཅིན་ཏེ་ཕན་ཡོན་འདི་ཚུ་ག་དེ་སྦེ་ཡོད་ག། དོན་ཚན་རྣམ་པ་དྲུག་གི་ཐོག་ལས་འབད་ཞིན་ན་འདི་འདི་ཞུ་ནི། ད་དེ་ལས་དང་པོ་བྱང་ཆུབ་ཀྱི་སེམས་སྒོམ་དགོ་པའི་གི་ད་རྒྱུ་མཚན་བཟུམ་ཅིག་བྱང་ཆུབ་ཀྱི་སེམས་སྒོམ་དགོ་པའི་འདི་ག་ཅི་སྦེ་ཁག་ཆེཝ་ཨིན་ན་ད་དེ་ཤེས་དགོ་པས། ད་ང་བཅས་ར་གི་ཁ་ནང་ལས་བྱང་ཆུབ་ཀྱི་སེམས་སྒོམ་དགོ་བྱམས་པ་སྒོམ་དགོ་སྙིང་རྗེ་སྒོམ་དགོ་ཟེར་བ་ཙམ་ཅིག་གིས་མི་བཏུབ་པས་པ། ད་ག་ཅི་སྦེ་བྱང་ཆུབ་ཀྱི་སེམས་སྒོམ་དགོཔ་ཨིན་ན་ཟེར་དང་པོ་དེ་གི་ད་དང་པོ་བྱང་ཆུབ་ཀྱི་སེམས་སྒོམ་དགོ་པའི་གི་རྒྱུ་མཚན་དེ་ལེགས་ཤོམ་སྦེ་ཧ་གོ་འབད་ཞིན་ན་ཏེ་དེ་ལས་འབདན་ང་བཅས་ཀྱིས་བྱང་ཆུབ་ཀྱི་སེམས་སྒོམ་ནི་འདི་ཁག་ཆེ་ཟེར་མནོ་འབད་ཞིན་ན་ང་བཅས་ཀྱིས་ཧ་གོ་ནི་ཨིན་པས། ད་བྱང་ཆུབ་ཀྱི་སེམས་སྒོམ་དགོཔ་འདི་ར་ག་ཅི་སྦེ་ཁག་ཆེཝ་ཨིན་ན་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་བྱང་ཆུབ་ཀྱི་སེམས་སྒོམ་པ་ལུ་ཕན་ཡོན་ཡོད་ག་མེད་ག་ཧ་མ་གོ་ཞིན་ན་ལས་ཏེ་དང་པོ་བྱང་ཆུབ་ཀྱི་སེམས་སྒོམ་མི་མེད། གཉིས་པ་སྒོམ་སྟེ་འབད་ས་ཅི་རུང་ཏེ་གནད་དུ་བསྣུན་པ་ཅིག་ངོ་མ་གནས་ཚུལ་ངོ་མ་གུ་སྐྱེལ་མི་ཚུགས་པ་ཟེར་ལཱ་ཁག་ཡོད། ད་དེ་ཡང་བྱང་ཆུབ་ཀྱི་སེམས་སྒོམ་དགོཔ་འདི་ཁག་ཆེ་བའི་སྐོར་ལས་ལོ་རྒྱུས་དུམ་གྲ་ཅིག་ཞུ་བ་ཅིན་ད་ལྟོ་ང་བཅས་ར་ཆ་ཁྱབ་ང་བཅས་ར་སེམས་ཅན་འདི་ཚུ་གི་རྒྱུད་ལུ་ཞེ་སྡང་ཕྲག་དོག་ང་རྒྱལ་འགྲན་སེམས་ཨ་ནི་འདི་ཚུ་ཡོད། འདི་ཚུ་གི་དབང་གིས་འབད་ཞིན་ན་ལུ་དེ་ལས་ང་བཅས་ར་གི་འཇིག་རྟེན་གྱི་ཁམས་འདི་ནང་ལུ་འཐབ་རྩོད་འདི་ཚུ་བྱུངམ་ཨིན་ཟེར། ད་འཐབ་རྩོད་ཟེར་བ་ཅིན་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལུ་མ་འགྲིག། རྒྱལ་ཁབ་ཀྱི་ནང་ན་འབད་ས་ཅི་རུང་མངའ་སྡེ་དང་མངའ་སྡེ་གི་བར་ན་མ་འགྲིག། དེ་ལས་དེ་གི་ནང་ན་ལས་ཚུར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 ་འབད་ཞིན་ན་ལུ་མི་སྡེ་སོ་སོ་གི་བར་ན་མ་འགྲིག། མི་ཡི་རིགས་ཀྱི་བར་ན་ལུ་མ་འགྲིག། མི་མཁས་པ་དང་བླུན་པོ་གི་བར་ན་མ་འགྲིག། ད་དེ་ལས་ང་བཅས་ར་གི་ཐ་ན་ང་བཅས་ར་གི་བཟའ་ཚང་གི་ནང་ན་མ་འགྲིག། རང་གི་ཕམ་སྤུན་ཆ་གི་བར་ན་མ་འགྲིག། དེ་ཚུ་ལེ་ཤ་ཅིག་སྟབས་མ་བདེཝ་ལེ་ཤ་བྱུང་མི་དེ་ཚུ་ག་ར་གིས་འཇིག་རྟེན་གྱི་ཁམས་འདི་ནང་ལུ་སེམས་ཅན་དེ་ཚུ་ཏེ་དགའ་ཏོག་ཏོ་དང་སྐྱིད་ཏོང་ཏོ་མེདཔ་འགྱོ་ཡི། ད་དེ་ཚུ་རྐྱེན་མཐར་ཐུག་ནང་ལུ་ག་ཅི་གུ་ཐུགཔ་སྨོ་ཟེར་བ་ཅིན་འཇིག་རྟེན་གྱི་ཁམས་འདི་ནང་ལུ་སེམས་ཅན་དེ་ཚུ་བདེ་བ་མྱོང་མ་བཅུག་པར་འཐབ་རྩོད་བྱུང་མི་ཟེར། འཐབ་རྩོད་བྱུང་དགོ་པའི་གི་རྒྱུ་མཚན་གཙོ་བོ་དེ་ག་ཅི་སྨོ་ཟེར་བ་ཅིན་སེམས་ཅན་ཐམས་ཅད་ཕ་མ་ཡིན་པ་མ་ཤེས་པའི་གི་རྐྱེན་དེ་ཨིན་ཟེར། དང་པོ་སེམས་ཅན་ཐམས་ཅད་ཕ་མ་ཡིན་པ་མ་ཤེས། སེམས་ཅན་ཐམས་ཅད་ཕ་མ་ཡིན་པ་ཤེས་ཏེ་འབད་ས་ཅི་རུང་ཕ་མ་དེ་ཚུ་རང་ལུ་བཀའ་དྲིན་ཆེ་དྲགས་ཨིན་པས་ཟེར་མི་དེ་ང་བཅས་ཀྱིས་མ་ཤེས། ཨ་ནི་སྦེ་གི་རྐྱེན་དེ་ཨིན་པས། དེ་ལས་དེ་ནང་ལུ་ང་བཅས་ཀྱིས་བྱམས་པ་སྒོམ་མ་ཤེས། སྙིང་རྗེ་སྒོམ་མ་ཤེས། བྱང་ཆུབ་ཀྱི་སེམས་སྒོམ་མ་ཤེས་པ་ཞིནམ་ལས་ཏེ་ལག་ལེན་ཨ་ནི་གུ་བཀལ་མ་ཚུགས་པ་ཞིནམ་ལས་རྐྱེན་དེ་ལུ་བརྟེན་ཏེ་སྦེ་འཇིག་རྟེན་གྱི་ཁམས་དེ་ནང་ལུ་སྟབས་མ་བདེཝ་དེ་ཚུ་བྱུངམ་ཨིན་པས། ད་དེ་ང་བཅས་ཀྱིས་སེམས་ཅན་ཐམས་ཅད་ཕ་མ་མ་ཤེས་པའི་གི་སེམས་ས་ཁྲ་ཀོ་ཁྲ། ཕ་མའི་གི་དྲིན་ལན་འཇལ་མ་ཤེས་པའི་གི་ང་བཅས་ཀྱི་སེམས་ས་ཁྲ་ཀོ་ཁྲ། བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་འདི་གིས་ཕན་མ་ཐོགས་པའི་གི་བཅོ་ཁ་རྐྱབ་མ་ཚུགས་པའི་གི་ང་བཅས་ཀྱི་སེམས་ས་ཁྲ་ཀོ་ཁྲ་རང་རྒྱུད་ངན་པ། ཏེ་ང་བཅས་ཀྱི་ཆོས་སྐད་ནང་ལས་འབད་བ་ཅིན་ཏེ་ངན་འབྲེལ་ཅན་ཟེར་མི་འདི་མས། སེམས་ངན་འབྲེལ་ཅན་ཟེར་མི་འདི། ད་སེམས་གནམ་མེད་ས་མེད་སྐྱོ་དྲགས་ས་ཁྲ་ཀོ་ཁྲ་འབད་ཞིནམ་ལས་ཨ་ནི་ཨིན་པས། མཐའ་ཐུག་ནང་ལུ་ཨ་ནི་སེམས་འདི་གུ་ཐུགཔ་ཨིན་པས། ད་དེ་འབདཝ་ད་ལུ་ད་ལྟོ་ང་བཅས་ར་གིས་དགྲ་འབད་རུང་འདྲ་གཉེན་འབད་རུང་འདྲ་ད་མཐའ་ཐུག་ནང་ལུ་སེམས་ཅན་ཐམས་ཅད་རང་གི་ཕ་མ་ཨིནམ་ཤེས་དགོ། ཕ་མ་ཐམས་ཅད་དྲིན་ཅན་ཨིནམ་ཤེས་པའི་གི་སྒོ་ནས་འབད་ཞིནམ་ལས་དེ་ལས་ང་བཅས་ཀྱིས་སེམས་ཅན་ག་ར་ལུ་ཏེ་བྱམས་པ་འདི་ཚུ་སྒོམ། སྙིང་རྗེ་འདི་ཚུ་སྒོམ། དེ་ལས་བྱང་ཆུབ་ཀྱི་སེམས་འདི་ཚུ་སྒོམ་འབད་ཞིནམ་ལས་དེ་ཚར་གཅིག་དང་གཉིས་མེན་པར་ཞིནམ་ལས་དུས་དང་རྣམ་པ་ཀུན་ཏུ་དེ་ལས་ང་བཅས་ཀྱིས་བྱང་ཆུབ་ཀྱི་སེམས་འདི་སྒོམ་དགོཔ་འདི་ཁག་ཆེ་ཟེར། དེ་ལས་བྱང་ཆུབ་ཀྱི་སེམས་འདི་ང་བཅས་ཀྱིས་ལྟ་བུ་ན་བུ་སྒོམ་བཟུམ་ཅིག་འབད་བ་ཅིན་ སེམས་ཅན་ལུ་བྱམས་པ་སྒོམ་པ་ཅིན་སེམས་ཅན་ལུ་སྙིང་རྗེ་སྒོམ་པ་ཅིན་དེ་ལས་ནམ་ཅིག་གི་ཚེ་ང་བཅས་ཀྱི་སེམས་སྲ་ཀྲག་ཀོ་ཀྲག་ཏེ་གཤིས་ཀྱི་ངན་པ་དེ་ལས་གནམ་མེད་ས་མེད་སྲ་ཀྲག་ཀོ་ཀྲག་སྦེ་ཡོད་མི་འདི་ཏེ་ཁོ་རང་བཞིན་གྱིས་ར་དེ་ལས་ཕར་སྤང་ཤ་ནི་སྦེ་རང་བཞིན་གྱིས་ར་ཁོ་ཞི་སྟེ་འགྱོ་ནི་ཨིན་པས། ད་ལོག་སྟེ་ར་ཚར་གཅིག་ཞུ་བ་ཅིན་འཇིག་རྟེན་གྱི་ཁམས་འདི་ནང་ལུ་སེམས་ཅན་འདི་ཚུ་བདེ་བ་མྱོང་མ་བཏུབ་མི་འདི་འཐབ་རྩོད་འདི་ལུ་ཐུགཔ་ཨིན་པས། འཐབ་རྩོད་ཟེར་མི་འདི་རྒྱུ་ག་ཅི་ལུ་བརྟེན་ཏེ་བྱུངམ་སྨོ་ཟེར་བ་ཅིན་ད་ཉོན་མོངས་པ་ཞེ་སྡང་ཕྲག་དོག་ང་རྒྱལ་འགྲན་སེམས་འདི་ཚུ་ལུ་བརྟེན་ཏེ་བྱུངམ་ཨིན་པས། དེ་ཚུ་ག་ཅི་ལུ་བརྟེན་ཏེ་སྐྱེཝ་སྨོ་ཟེར་བ་ཅིན་སེམས་ཅན་ཐམས་ཅད་ཕ་མ་ཡིན་པ་མ་ཤེས་པའི་གི་རྐྱེན་འདི་ལུ་བརྟེན་ཏེ་བྱུངམ་ཨིན་པས། ད་སེམས་ཅན་ཐམས་ཅད་ཕ་མ་ཡིན་པ་ཤེས་དགོ་པ་ཅིན་བྱམས་སྙིང་རྗེ་བྱང་ཆུབ་ཀྱི་སེམས་འདི་སྒོམ་དགོ་ཟེར། ད་བྱམས་སྙིང་རྗེ་བྱང་ཆུབ་ཀྱི་སེམས་འདི་སྒོམ་པའི་སྐབས་སུ་ཚར་གཅིག་དང་གཉིས་མེན་པར་ཞིནམ་ལས་དུས་དང་རྣམ་པ་ཀུན་ཏུ་སེམས་ཅན་ཐམས་ཅད་ལུ་ད་བྱམས་སྙིང་རྗེ་བྱང་ཆུབ་ཀྱི་སེམས་འདི་སྒོམ་དགོ། ཨ་ནི་སྒོམ་བཟུམ་ཅིག་འབད་བ་ཅིན་དེ་ལས་ཚར་གཅིག་བ་ཚར་གཅིག་ང་བཅས་ར་གི་སེམས་ཀྱི་འདོད་ཆགས་འདི་ཚུ་ཡང་མར་ད་ཚར་གཅིག་བ་ཚར་གཅིག་ཆུང་སུ་ཆུང་སུ་སྦེ་མར་ཞི་སྟེ་འགྱོ་ནི། ཕྲག་དོག་འདི་ཚུ་ང་རྒྱལ་འགྲན་སེམས་འདི་ཚུ་རང་བཞིན་གྱིས་ར་མར་ཞི་སྟེ་འགྱོ་འབད་ཞིནམ་ལས་ཏེ་དེ་ལས་ཡོན་ཏན་འདི་ཚར་གཅིག་བ་ཚར་གཅིག་དྲག་སྦེ་རང་གི་རྒྱུད་ལུ་དེ་ལས་བྱམས་པ་དང་སྙིང་རྗེ་འདི་ཚར་གཅིག་བ་ཚར་གཅིག་དྲག་སྦེ་ཞིནམ་ལས་ཡར་སྐྱེས་ཏེ་ཐོན་འོང་ཟེར། ད་ནི་ང་བཅས་ཀྱི་བློ་སྦྱོང་འདི་ནང་ལུ་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་སྒོམ་དགོཔ་འདི་དུས་དང་རྣམ་པ་ཀུན་ཏུ་སྒོམ་དགོཔ་འདི་ང་བཅས་ཀྱི་བློ་སྦྱོང་འབད་དགོཔ་འདི་ང་བཅས་ཀྱིས་དང་པོ་སྦྱང་བ་འབད་ཞིནམ་ལས་མི་གཅིག་ལུ་བྱམས་པ་སྒོམ་གཉིས་ལུ་བྱམས་པ་སྒོམ་གསུམ་ལུ་སྒོམ་འབད་འབད་ཞིནམ་ལས་ཡུདཔ་ཅིག་ཁ་ལས་སེམས་ཅན་མེད་ན་མ་ཚད་ཡོད་ཚད་ཅིག་ལུ་ང་བཅས་ཀྱིས་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་འདི་སྒོམ་དགོ་པས། སྒོམ་ཚུགསཔ་སྦེ་ང་བཅས་ཀྱིས་སྦྱང་བ་འབད་དགོ་ཟེར། ཨ་ནི་འདི་ང་བཅས་ར་ག་ར་གིས་སེམས་ཁར་བཞག་དགོ་ཟེར། ད་སེམས་ཁར་བཞག་པའི་སྐབས་འདི་ནང་ལུ་སྤྱིར་བཏང་ནི་ང་བཅས་ཀྱིས་ནང་པའི་གི་ཆོས་སྒོར་ཞུགས་ཏེ་འབད་རུང་འདྲ་མ་ཞུགས་ཏེ་འབད་རུང་འདྲ་མི་སོ་སོ་གི་རྒྱུད་ལུ་ཞི་བདེ་དགོཔ་བཟུམ་ཅིག་འབད་བ་ཅིན་རྒྱལ་ཁབ་ཀྱི་ནང་ན་ལུ་ཞི་བདེ་དགོཔ་བཟུམ་ཅིག་འབད་བ་ཅིན་བཟའ་ཚང་གི་ནང་ན་ལུ་ཞི་བདེ་དགོཔ་བཟུམ་ཅིག་འབད་བ་ཅིན་མི་རང་རང་སོ་སོ་གི་རྒྱུད་ལུ་ཞི་བདེ་དགོཔ་བཟུམ་ཅིག་འབད་བ་ཅིན་རྒྱུ་འདོད་ཆགས་ཕྲག་དོག་ང་རྒྱལ་འགྲན་སེམས་འདི་ཚུ་ཕར་སྤང་ཞིནམ་ལས་ད་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་རོགས་ལུ་ཕན་ཐོགས་པའི་གི་ཕྱག་ལཱ་གནང་ནི་གི་བསམ་བློ་འདི་ད་ཆོས་ལུ་ཞུགས་རུང་འདྲ་མ་ཞུགས་རུང་འདྲ་འདི་ག་ར་གིས་སེམས་ཁར་བཞག་དགོཔ་འདི་ཁག་ཆེ་ར་ཆེ། ད་སྤྱིར་བཏང་གི་མི་འདི་ཚུ་གིས་བྱང་ཆུབ་ཀྱི་སེམས་ལུ་སློབ་སྦྱོང་འབད་དགོཔ་ཁག་ཆེ་ཁག། ལྷག་པར་དུ་ང་བཅས་ར་ནང་པའི་གི་ཆོས་སྒོར་ཞུགས་མི་ནང་པའི་གི་ཆོས་སྒོར་ཞུགས་མི་གི་ནང་ལས་ད་ཐེག་པ་ཆེན་པོའི་གི་ཆོས་ཀྱི་ནང་ན་ལུ་ཞུགས་ཏེ་ཡོད་མི་འདི་ཚུ་གིས་ད་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་སྒོམ་དགོཔ་འདི་ད་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ད་ཁག་ཆེ་དྲགས་ཨིན་པའི་གི་རྒྱུ་མཚན་ད་མདོ་ཕལ་པོ་ཆེ་ཟེར་མི་ནང་ན་ལུ་སངས་རྒྱས་ཀྱིས་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། བྱང་ཆུབ་སེམས་རབ་དམ་པ་དེ་ནི་བསོད་ནམས་གཏེར། དེ་ལ་དུས་གསུམ་སངས་རྒྱས་ཐམས་ཅད་རབ་ཏུ་འབྱུང་། དེ་ལ་འཇིག་རྟེན་འགྲོ་བ་ཀུན་གྱི་བདེ་བ་འབྱུང་། དེ་ལ་དགེ་བའི་བསྔགས་པའི་ལེགས་པ་ཐམས་ཅད་འབྱུང་། དེ་ནི་དགེ་བའི་གཙོ་བོར་གྱུར་པ་ཐེ་ཚོམ་མེད། དེ་ནི་འཇིག་རྟེན་ཀུན་གྱི་སྒྲིབ་པ་སེལ་བར་འགྱུར་རོ་ཟེར། མདོ་ཕལ་པོ་ཆེ་ནང་ལུ་སངས་རྒྱས་ཀྱིས་དེ་སྦེ་གསུངས་ཏེ་ཡོད་ཟེར། ད་དེ་གི་དོན་དག་མདོར་བསྡུས་སྦེ་ཞུ་ན་ཞུ་བ་ཅིན། བྱང་ཆུབ་སེམས་རབ་དམ་པ་དེ་ནི་བསོད་ནམས་གཏེར་ཟེར། བྱང་ཆུབ་ཀྱི་སེམས་ཟེར་མི་དེ་རྒྱུད་ལུ་ཡོདཔ་བཟུམ་ཅིག་འབད་བ་ཅིན་བསོད་ནམས་ཀྱི་གཏེར་ཨིན་ཟེར། བསོད་ནམས་ཟེར་བ་ཅིན་དགེ་བ་ཨིན་པས། བྱང་ཆུབ་ཀྱི་སེམས་དེ་ལུ་བརྟེན་ཞིནམ་ལས་ང་བཅས་ཀྱི་དགེ་བ་དེ་ནམ་ཡང་ཟད་མི་ཤེས་པ་ནམ་ཡང་རྫོགས་ནི་མེད་པ་ཨ་ནི་དེ་རྒྱུད་ལུ་ཨ་ནི་རང་བཞིན་གྱིས་ར་ཐོན་འོང་ཟེར། བསོད་ནམས་གཏེར་ཟེར། དེ་ལ་དུས་གསུམ་སངས་རྒྱས་ཐམས་ཅད་རབ་ཏུ་འབྱུང་ཟེར་བ་ཅིན་དུས་གསུམ་གྱི་སངས་རྒྱས་དེ་ཚུ་ག་ར་རྒྱུ་བྱང་ཆུབ་ཀྱི་སེམས་དེ་ལུ་བརྟེན་ཞིནམ་ལས་བྱུང་མི་ཨིན་ཟེར་གྱི་དོན་དག་ཨིན་པས། དེ་ལ་འཇིག་རྟེན་འགྲོ་བ་ཀུན་གྱི་བདེ་བ་འབྱུང་ཟེརཝ་ད་ལུ་ང་བཅས་ར་གི་འཇིག་རྟེན་གྱི་ཁམས་འདི་ནང་ལུ་བདེ་བ་མེད་ན་མ་ཚད་ཡོད་ཚད་ཅིག་དེ་རྒྱུ་བྱང་ཆུབ་ཀྱི་སེམས་དེ་སྒོམ་པ་ལུ་བརྟེན་ཏེ་བྱུང་མི། རྒྱུ་བྱང་ཆུབ་ཀྱི་སེམས་མ་སྒོམ་པ་ཅིན་ང་བཅས་སེམས་ཅན་གྱི་རྒྱུད་ལུ་བདེ་བ་ཐོབ་ཐབས་མེད། དེ་ལ་དགེ་བའི་བསྔགས་པའི་ལེགས་པ་ཐམས་ཅད་འབྱུང་ཟེར། སངས་རྒྱས་བཅོམ་ལྡན་འདས་ཀྱིས་བསྟོད་པ་མཛད་དེ་བཞག་མི་གི་ད་ལེགས་སྤྱད་དགེ་བ་དེ་ཚུ་ག་ར་རྒྱུ་བྱང་ཆུབ་ཀྱི་སེམས་སྒོམ་པ་དེ་ལུ་བརྟེན་ཞིནམ་ལས་ཐོབ་པས་ཟེར། དེ་ནི་དགེ་བའི་གཙོ་བོར་གྱུར་པ་ཐེ་ཚོམ་མེད་ཟེར། རྒྱུ་བྱང་ཆུབ་ཀྱི་སེམས་སྒོམ་པ་ཅིན་བྱང་ཆུབ་ཀྱི་སེམས་སྒོམ་མི་གི་མི་དེ་ར་ནམ་ཅིག་གི་ཚེ་ད་དགེ་བའི་གཙོ་བོ་ཟེར་རུང་འདྲ་ད་མཐར་ཐུག་སངས་རྒྱས་ཀྱི་གོ་འཕང་ད་ཐོབ་པ་ལུ་ཐེ་ཚོམ་ག་ནི་ཡང་མེད་ཟེར། དེ་ནི་འཇིག་རྟེན་ཀུན་གྱི་སྒྲིབ་པ་སེལ་བར་འགྱུར་རོ་ཟེར། རྒྱུ་བྱང་ཆུབ་ཀྱི་སེམས་སྒོམ་སེམས་ཅན་ལུ་བྱམས་པ་དང་སྙིང་རྗེ་འདི་ཚུ་སྒོམ་བཟུམ་ཅིག་འབད་བ་ཅིན་ང་བཅས་ར་གི་འཇིག་རྟེན་གྱི་ཁམས་ཀྱི་སེམས་ཅན་འདི་ཚུ་གི་སྒྲིབ་པ་འདི་ཚུ་སེལ་ཞིནམ་ལས་ནམ་ཅིག་གི་ཚེ་འཁོར་བ་དང་ལས་ཐར་ཏེ་སྦེ་ཏེ་སངས་རྒྱས་ཀྱི་གོ་འཕང་ཐོབ་ཟེར། ད་བྱང་ཆུབ་ཀྱི་སེམས་ཟེར་མི་འདི་སྒོམ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ང་བཅས་ར་གི་འཇིག་རྟེན་གྱི་ཁམས་འདི་ནང་ལུ་ད་རུང་མི་འདི་ཚུ་ལ་ལུ་ཅིག་གནམ་མེད་ས་མེད་བསོད་ནམས་དང་ལྡན་པ་ན་ཚ་འདི་ཚུ་སྡུག་བསྔལ་འདི་ཚུ་ག་ནི་ཡང་མེད་པར་ད་བཟའ་ནི་འཐུང་ནི་བཀབ་ནི་གྱོན་ནི་ག་ར་ཕུན་སུམ་ཚོགས་ཏོག་ཏོ། བྱ་བ་ལམ་འགྲོ་ག་ཅི་འབད་རུང་ལེགས་ཤོམ། དེ་ལས་ཆོས་སྒྲུབ་སྟེ་འབད་ས་ཅིག་རུང་འཇམ་ཏོང་ཏོ་སྦེ་ཧ་གོ་ཚུགས་མི། ཏེ་དེ་ཚུ་ག་ར་རུང་སེམས་ཅན་ལུ་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་སྒོམ་པ་ལུ་བརྟེན་ཏེ་བྱུངམ་ཨིན་པས། ད་ང་བཅས་ར་བཟུམ་མའི་གི་མི་སྟབས་མ་བདེཝ་ལེ་ཤ་བྱུང་ན་ནི་ཚ་ནི་འདི་ཚུ་མ་དྲག་པའི་ཡོད་མི་འདི་ཚུ་ག་ར་འགྱོ་བའི་སྐབས་དེ་ནང་ལུ་རོགས་སེམས་ཅན་གཞན་ལུ་ང་བཅས་ཀྱིས་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་མ་སྒོམ་པར་སེམས་ཅན་གཞན་ལུ་གནོད་པ་བསྐྱལ་བ། རྒྱུ་དེ་ལུ་བརྟེན་ཞིནམ་ལས་ད་ལྟོ་ང་བཅས་ར་སྟབས་མ་བདེཝ་དེ་དེ་སྦེ་བྱུངམ་ཨིན། ཏེ་ང་བཅས་ར་གི་ཆོས་དང་འཇིག་རྟེན་ག་ཅི་གི་ཐད་ལས་ང་བཅས་ཀྱིས་བསམ་བློ་བཏང་བརྟག་དཔྱད་དཔྱད་དེ་བལྟ་བ་ཅིན་ཧ་གོ་ཚུགས། བྱང་ཆུབ་ཀྱི་སེམས་ཟེར་མི་འདི་སྒོམ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ར་གི་ད་གདོན་དང་ད་དེ་ཚུ་གིས་ཞུ་ན་ང་བཅས་ར་ན་ཚ་གི་ནང་ནས་དེ་ལས་གདོན་དེ་ཚུ་གིས་ང་བཅས་ལུ་གནོད་པ་བཀལ་བའི་སྐབས་དེ་ནང་ལུ་ཡང་ད་དེ་ཚུ་གི་རྐྱེན་སེལ་རིམ་གྲོ་གི་ཐབས་ལུ་ཡང་རྒྱུ་བྱང་ཆུབ་ཀྱི་སེམས་སྒོམ་པ་དེ་ལས་ལྷག་པའི་གི་གཞན་དང་གཞན་མེད་ཟེར། ང་བཅས་ར་གི་མི་ན་ཚ་དེ་ལས་སེམས་ཁ་ལུ་སྡུག་བསྔལ་ཕོག་གདོན་དང་བགེགས་དེ་ཚུ་གིས་གནོད་པ་བཀལ་བའི་སྐབས་དེ་ནང་ལུ་ད་ང་བཅས་ཀྱིས་བླམ་ཆོསཔ་ཅིག་ཞུ། དེ་ལས་མཆོད་སྦྱིན་གཏོར་མ་དེ་ཚུ་བཏང་ནི། དེ་ལས་གླུད་དེ་ཚུ་བཏང་ནི། མདོས་དེ་ཚུ་བཟོ་བཏང་ནི། བཟློག་པ་དེ་ཚུ་བཏང་ནི། དེ་ལས་མདོ་ཚིག་སྒྲུབ་དེ་ཚུ་རྐྱབ་ནི། བསྐང་གསོ་དེ་ཚུ་བཏང་ནི། དེ་ལས་ལྷ་བསང་དེ་ཚུ་གསོལ་མཆོད་དེ་ཚུ་བཏང་ནི། ད་དགེ་བ་འདྲ་མི་འདྲ་ཅིག་དགེ་བ་ལེ་ཤ་འབད་ནི་ཡོད། ད་དེ་ཚུ་དགེ་བ་དེ་ཚུ་གིས་མི་ཕན་ཟེར་རྩ་དང་པོ་ལས་ར་མེན། དགེ་བ་དེ་ཚུ་གིས་ཕན་ར་ཕན། དེ་འབདཝ་ད་ལུ་དེ་གི་བྱིན་རླབས་དེ་གི་སྟོབས་ཀྱིས་འབད་ཞིནམ་ལས་ང་བཅས་གནས་སྐབས་ཀྱི་འཕྲལ་གྱི་རྐྱེན་ངན་པ་དེ་ཕར་སེལ་ནི་ཙམ་ཅིག་མ་གཏོགས་ཅིག་འབདཝ་ལུ་མཐར་ཐུག་ནང་ལུ་དེ་གིས་ཕན་ཐོགས་མ་ཚུགས་པས། ད་ལུས་ཀྱི་ན་ཚ་དང་སེམས་ཀྱི་སྡུག་བསྔལ་དེ་ཚུ་རྩ་བ་ནས་མེདཔ་བཟོ་དགོཔ་བཟུམ་ཅིག་འབད་བ་ཅིན་ང་བཅས་ཀྱིས་རྒྱུ་བྱང་ཆུབ་ཀྱི་སེམས་དེ་ར་སྒོམ་དགོ། ད་ལྟོ་ང་བཅས་ར་གི་ད་སྨན་བཅོས་རིམ་གྲོ་དེ་གི་བཟུམ་ཅིག་འབད་བ་ཅིན་གནས་སྐབས་ཀྱི་ང་བཅས་ཀྱི་རྐྱེན་དེ་ཚུ་དེ་འཕྲོ་ལས་ཐལ་མོ་ཅིག་མེདཔ་བཟོ་ནི་གི་དོན་དག་བཟུམ་ཅིག་ཨིན། ཁོ་རྩ་བ་ལས་ར་མེདཔ་སྦེ་ཁོ་གིས་བཟོ་མི་ཚུགས། རྩ་བ་ལས་ར་མེདཔ་སྦེ་བཟོ་དགོཔ་བཟུམ་ཅིག་འབད་བ་ཅིན་དེ་བྱང་ཆུབ་ཀྱི་སེམས་དེ་སྒོམ་དགོ་ཟེར། ང་བཅས་སེམས་ཅན་དེ་ཚུ་གི་སེམས་དེ་གི་ཐོག་ལུ་མི་བདེ་བའི་གི་རྒྱུ་གཉིས་འོང་མས། ང་བཅས་ར་གི་ཚེ་ཧེ་མ་གི་ལས་ངན་པ་བསགས་པ་ཅིག། དེ་ལས་འཕྲལ་གྱི་རྐྱེན་ངན་པ་ཅིག། ཨ་ནི་གཉིས་ལུ་བརྟེན་ཞིནམ་ལས་ང་བཅས་ཀྱི་མི་དེ་ཚུ་གི་སེམས་ལུ་དེ་ལས་ན་ཚ་བཏང་མི། མི་དེ་ཚུ་གི་སེམས་ལུས་བདེ་ཏོག་ཏོ་མེདཔ་དང་སེམས་སྐྱིད་ཏོག་ཏོ་མེདཔ་དེ་ལུ་བཟོཝ་ཨིན་པས། ད་ད་ལྟོ་ནཱ་ལུ་ང་བཅས་ཀྱིས་སྨན་བཅོས་རིམ་གྲོ་འབད་མི་དེ་གིས་འཕྲལ་གྱི་རྐྱེན་ངན་པ་དེ་ཚུ་རྐྱེན་དེ་ཚུ་ཕར་སེལ་ནི་ཙམ་ཅིག་ཨིན། རྒྱུ་ཁོ་ར་ངོ་མ་མེདཔ་སྦེ་བཟོ་མ་ཚུགས་པས། ད་དེ་མེདཔ་སྦེ་བཟོ་དགོཔ་བཟུམ་ཅིག་འབད་བ་ཅིན་ཏེ་བྱང་ཆུབ་ཀྱི་སེམས་དེ་སྒོམ་དགོ་ཟེར་ཨིན་པས། དཔེ་བཞགཔ་བཟུམ་ཅིག་འབད་བ་ཅིན་དུག་དེ་གིས་ང་བཅས་ཀྱི་དུག་གི་ཤིང་ཅིག་ཡོད་པ་ཅིན་ང་བཅས་ཀྱིས་ཟ་བ་ཅིན་ང་བཅས་ཀྱིས་འཐུང་བ་ཅིན་ང་བཅས་ལུ་གནོད་པའི་གི་དུག་གི་ཤིང་ཅིག་ཡོད་པ་ཅིན་ད་དུག་དེ་མ་པ་ལས་ར་མེདཔ་སྦེ་བཟོ་དགོ་པ་ཅིན་དུག་དེ་གི་ཤིང་དེ་རྩ་བ་ལས་ར་ཤིང་དེ་བཅད་ཞིནམ་ལས་བཏང་དགོ། ཐལ་མོ་ཅིག་དུག་གི་ཤིང་དེ་གིས་ད་ང་བཅས་ཀྱི་ཞལ་ལག་འབད་རུང་འདྲ་འདབ་མ་འབད་རུང་འདྲ་མེ་ཏོག་འབད་རུང་འདྲ་རྡོག་མ་འབད་རུང་འདྲ་དེ་ཚུ་ཐལ་མོ་ཅིག་ང་བཅས་ཀྱིས་བཅད་བཀོ་བ་ཙམ་ཅིག་གིས་ཏེ་ང་བཅས་ལུ་ཕན་གནམ་མེད་ས་མེད་ཕན་ཐོགས་མ་ཚུགས་པས། དུག་གི་ཤིང་དེ་གིས་ད་ཞལ་ལག་དང་དེ་ཚུ་ཐལ་མོ་ཅིག་བཅད་བཀོ་སྟེ་འབད་ས་ཅི་རུང་ཤིང་དེ་ཁོ་རའི་གི་རྩ་བ་དེ་མ་དག་པ་བཟུམ་ཅིག་འབད་བ་ཅིན་ཏེ་ལོག་སྟེ་ར་དེ་གུ་ལས་དོ་རུང་བཅུག་བཀོ་བཞག་སྦེ་འབད་ཞིནམ་ལས་དོ་རུང་དུག་དེ་གིས་ང་བཅས་ལུ་གནོད་པ་བཀལ་ནི་ཨིན་པས་པ། ད་དུག་དེ་མ་པ་ལས་ར་མེདཔ་བཟོ་དགོ་པ་ཅིན་ཏེ་ཤིང་དེ་རྩ་བ་ལས་ར་བཅད་དེ་བཏང་ས་ནང་ལས་ར་ཏོ་ར་བཏོན་ཞིནམ་ལས་བཏང་དགོ་པས། དེ་བཟུམ་སྦེ་ད་ལྟོ་ང་བཅས་ཀྱི་འཕྲལ་ངན་པ་གི་རྐྱེན་ངན་དེ་ཚུ་སེལ་བ་ཅིན་སྨན་བཅོས་རིམ་གྲོ་ཙམ་ཅིག་ཨིན། ད་མ་པ་ལས་ར་ན་ཚ་དང་སྡུག་བསྔལ་དེ་ཚུ་མེདཔ་བཟུམ་ཅིག་འབད་བ་ཅིན་མེདཔ་སྦེ་ཞིནམ་ལས་བཟོ་དགོཔ་བཟུམ་ཅིག་འབད་བ་ཅིན་རྒྱུ་ཡི་སྐབས་ལས་ར་ང་བཅས་བྱམས་སྙིང་རྗེ་བྱང་ཆུབ་ཀྱི་སེམས་དེ་སྒོམ་དགོ། ང་བཅས་ར་འཇིག་རྟེན་འདི་ནང་ལུ་ཡོད་པའི་གི་སེམས་ཅན་ག་ར་འབད་ས་ཅི་རུང་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་ད་བསམ་པ་བཟང་པོ་ཅིག་གི་ཐོག་ལས་འབད་ཞིནམ་ལས་བསམ་པ་བཟང་པོ་ཅིག་གི་སྒོ་ལས་འབད་ཞིནམ་ལས་ང་བཅས་ར་གི་ལུས་ཀྱི་ན་ཚ་ཟེར་རུང་འདྲ་སེམས་ཀྱི་སྡུག་བསྔལ་ཟེར་རུང་འདྲ་དེ་བཟུམ་སྦེ་ཕྱི་ཁ་ལས་དགྲ་དང་གདོན་དེ་ཚུ་གི་ད་འཚེ་བ་ཁོང་གི་གནོད་འཚེ་ཁོང་གིས་ང་བཅས་ལུ་གནོད་པ་བཀལ་མི་ཟེར་འབད་རུང་འདྲ། དེ་ལས་ང་བཅས་ར་གི་སེམས་ཁར་མི་བདེ་བ་ང་བཅས་ར་གི་མནོ་མནོ་ས་ང་བཅས་ར་གི་སེམས་ཀྱིས་ག་མནོ་དོ་བཟུམ་སྦེ་ཏེ་ཕྱི་ཁ་གི་ལཱ་གི་གྲུབ་འབྲས་དེ་ཚུ་ཐོན་མ་ཚུགས་པར་སེམས་ཀྱི་སྡུག་བསྔལ་ཡོད། ཨ་ནི་ཚུ་འགལ་རྐྱེན་ངན་པ་ཨིན། ཏེ་དེ་ཚུ་ག་ར་ད་རྐྱེན་ངན་འགལ་རྐྱེན་ལམ་དུ་ཁྱེར་བ་ཟེར། འགལ་རྐྱེན་ཐམས་ཅད་ལམ་དུ་ཁྱེར་བ་ཟེར། ང་བཅས་ཀྱི་ད་ནང་པའི་གི་ཆོས་ནང་ལས་ཨ་ནི་དེ་ཚུ་གཙོ་ཆེ་ཤོས་ཅིག་སྦེ་བརྩིཝ་ཨིན། རྐྱེན་ངན་ལམ་དུ་ཁྱེར་བ་ཟེར། ད་དེ་ཚུ་ལམ་དུ་ཁྱེར་བ་ཟེར་བའི་སྐབས་དེ་ནང་ལུ་དེ་ཚུ་ང་བཅས་ཀྱིས་ཉམས་ལེན་འབད་ཤེས་བཟུམ་ཅིག་འབད་བ་ཅིན་ད་དེ་ཚུ་ག་ར་གིས་ང་བཅས་ཀྱི་སེམས་ཀྱི་སྡུག་བསྔལ་དང་ལུས་ཀྱི་ན་ཚ་དགྲ་གདོན་གྱི་འཚེ་བ་དེ་ཚུ་ག་ར་མཐར་ཐུག་ནང་ལུ་རྒྱུ་ག་ཅི་ལས་བྱུངམ་སྨོ་ཟེར་བ་ཅིན་ང་བཅས་ཀྱི་སེམས་ཁ་ལུ་མི་བདེ་བའི་གི་རྒྱུ་རྐྱེན་ངན་པ་དེ་ཚུ་ག་ཅི་ལས་བྱུངམ་སྨོ་ཟེར་བ་ཅིན་ང་བཅས་ར་གི་གཞི་བདག་ཏུ་འཛིན་པ་ཟེར་མི་འདི་ལས་བྱུངམ་ཨིན་ཟེར། གཞི་བདག་ཏུ་འཛིན་པ་ཟེར་བ་ཅིན་ང་ཟེར་ངེ་གི་ཟེར་ཨ་ནི་བཟུམ་མའི་གི་ད་དེ་གི་སྐོར་ལས་དེ་ཚུ་ཁ་ཙ་ཞུ་དོ་བཟུམ་ཨིན། ད་ཞིབ་ཆ་འབད་བ་ཅིན་ང་བཅས་ར་གི་ཕར་ད་དབུ་མ་དང་དེ་ཚུ་གི་གཞུང་དེ་ཚུ་གཟིགས་ཞིནམ་ལས་ད་གཞི་དང་པོ་གཞི་བདག་ཏུ་འཛིན་པ་ཟེར་མི་འདི་ག་དེམ་ཅིག་ཨིན་ན་དེ་གི་ངོས་འཛིན། གཞི་བདག་ཏུ་འཛིན་པ་ཟེར་མི་འདི་གཏན་ལ་ཕབ་པའི་སྐབས་དེ་ནང་ལུ་ད་དེ་མེདཔ་སྦེ་བཟོ་དགོ་པ་ཅིན་ག་དེ་སྦེ་བཟོ་དགོཔ་ཨིན་ན་ཉམས་ལེན་ག་ཅི་འབད་དགོཔ་ཨིན་ན་ད་དེ་ཚུ་འདི་ང་བཅས་ཕར་གཞུང་སྦོམ་དེ་ཚུ་གི་སྐབས་ལུ་ཤེས་དགོ་པས། ད་ལྟོ་ནཱ་ལུ་འཇམ་ཏོང་ཏོ་ཅིག་སྦེ་མདོར་བསྡུས་ཅིག་སྦེ་བཞག་པ་ཅིན་ད་ཅི་ཞུ་དོ་བཟུམ་སྦེ་ལུས་ཀྱི་ན་ཚ་སེམས་ཀྱི་སྡུག་བསྔལ་དགྲ་དང་གདོན་དེ་ཚུ་གི་གནོད་པ་རང་གི་སེམས་ཁ་ལུ་མི་བདེ་བ་དེ་ཚུ་མཐར་ཐུག་ནང་ལུ་དེ་ཚུ་ག་ར་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་གཞི་བདག་ཏུ་འཛིན་པ་ཟེར་མི་དེ་ལས་བརྟེན་ཏེ་བྱུངམ་ཨིན་ཟེར། ད་ང་བཅས་ཀྱིས་དེ་ཚུ་ག་ར་ཉམས་ལེན་འབད་ཤེསཔ་བཟུམ་ཅིག་འབད་བ་ཅིན་ང་བཅས་ཀྱིས་རྐྱེན་ངན་ལམ་དུ་ཁྱེར་ཞིནམ་ལས་ཉམས་ལེན་འབད་ཤེས་པ་ཅིན་ད་ཨ་ནི་གཞི་བདག་ཏུ་འཛིན་པ་དེ་ཁོ་ར་རང་བཞིན་གྱིས་ར་ཞི་སྟེ་འགྱོ་ནི་ཨིན་པས་ད། གཞི་བདག་ཏུ་འཛིན་པ་ཟེར་མི་ནི་མེདཔ་སྦེ་བཟོ་སྟེ་བཏང་མི་ང་ཨིན་ན། གཞི་བདག་ཏུ་འཛིན་པ་དེ་ལ་བརྟེན་ཏེ་བྱུང་མི་གི་རྐྱེན་ངན་པ་ང་བཅས་ཀྱི་ལུས་ཀྱི་ན་ཚ་སེམས་ཀྱི་སྡུག་བསྔལ་ལ་སོགས་པ་དེ་ཚུ་ག་ར་ཏེ་རང་བཞིན་གྱིས་ཞི་སྟེ་འགྱོ་འོང་ཟེར། དཔེ་བཞགཔ་བཟུམ་ཅིག་འབད་བ་ཅིན་ད་དཔེ་འདི་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་དུག་གི་ཤིང་འདི་ཁོ་ར་ར་བཅད་བཏང་དོ་བཟུམ་ཅིག་འབད་བ་ཅིན་ཁོ་ལ་བརྟེན་མི་གི་དེ་ལས་ཞལ་ལག་དང་དེ་ལས་ཡན་ལག་འདི་ཚུ་ལོ་མ་འདབ་མ་འདི་ཚུ་མེ་ཏོག་འབྲས་བུ་འདི་ཚུ་ག་ནི་མེདཔ་སྦེ་ཡར་འོང་ཟེར། ད་དུག་གི་ཤིང་འདི་གིས་ཁོ་ར་ར་རྩ་བ་ལས་བཅད་མ་བཏངམ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཞལ་ལག་ཅིག་བཅད་སྦེ་བཞག་པ་ཅིན་ལོག་སྟེ་ར་ཁོ་གུ་ལས་ལྕུག་གུ་བཞག་སྟེ་ཐོན་འོང་ཟེར་ཨིན་མས་པ། དཔེ་ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱིས་གཞི་བདག་འཛིན་ཟེར་མི་འདི་ཁོ་ར་ར་སྤང་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཁོ་ར་གི་སྡུག་བསྔལ་འདི་སྤང་མི་བཏུབ་ཟེར། ཁོ་ར་ནང་འཁོད་ནི་གི་རྒྱུའི་གཙོ་བོ་རྐྱེན་ངན་པ་འདི་ར་གཞི་བདག་ཏུ་འཛིན་པ་ཟེར་མི་འདི་ཨིན། བདག་འཛིན་ཟེར་མི་འདི་ཕར་སྤང་དོ་བཟུམ་ཅིག་འབད་བ་ཅིན་ད་བདག་འཛིན་གྱི་འགོང་པོ་ཐུལ་བ་ཟེར། གཞི་བདག་ཏུ་འཛིན་པ་འདི་མེདཔ་བཟོ་བཏང་དོ་བཟུམ་ཅིག་འབད་བ་ཅིན་ཁོ་ལ་བརྟེན་ཏེ་བྱུང་མི་གི་རྐྱེན་ངན་པ་འདི་ཚུ་ག་ར་རང་བཞིན་གྱིས་ཞི་སྟེ་འགྱོ་འོང་ཟེར། ད་ལྟོ་ང་བཅས་ར་གི་འཇིག་རྟེན་གྱི་ཁམས་འདི་ནང་གི་སེམས་ཅན་འདི་ཚུ་ལུ་སེམས་ཀྱི་ན་ཚ་ཡོད། ལུས་ཀྱི་སྡུག་བསྔལ་ཡོད། དགྲ་གདོན་གྱི་འཚེ་བ་འདི་ཚུ་ཡོད། མདོར་བསྡུ་བ་ཅིན་སེམས་ཁར་མི་བདེ་བ་ལེ་ཤ་ཅིག་ང་བཅས་ཀྱི་ཐོག་ལུ་མི་ཚེ་འདི་གི་ཐོག་ལུ་བབས་ཏེ་འོང་ནི་ཡོད། དེ་ཚུ་ང་བཅས་ཀྱིས་བལྟ་བའི་སྐབས་འདི་ནང་ལུ་མི་གཞན་གྱིས་ང་བཅས་ལུ་གནོད་པ་བཀལ་ཏེ་འབད་ཞིན་ན་ང་བཅས་མེདཔ་བཏང་སྟེ་བཟོ་དོ་བཟུམ། དགྲ་དང་གདོན་འདི་ཚུ་གིས་ང་བཅས་ལུ་གནོད་འཚེ་འབད་ཞིན་ན་ང་བཅས་ལུ་སྟབས་མ་བདེཝ་བཟོ་དོ་བཟུམ་འབད་ཞིན་ན་ལུ་ཨ་ནི་སྦེ་ཚོར་ཡི། དེ་ཚུ་ག་ར་མཐར་ཐུག་ནང་ལུ་ལྷོད་པ་ཅིན་འདི་ང་བཅས་ཀྱི་རྒྱུའི་སྐབས་འདི་ལུ་ད་འདོད་ཆགས་ཞེ་སྡང་ལ་སོགས་པའི་གི་ཉོན་མོངས་པ་དེ་ཚུ་ཨིན་པས། དེ་ཚུ་ག་ཅི་ལུ་བརྟེན་ཏེ་སྐྱེཝ་སྨོ་ཟེར་བ་ཅིན་གཞི་བདག་ཏུ་འཛིན་པ་ཟེར་མི་འདི་ཡོད་པ་དེ་ལ་བརྟེན་ཞིན་ན་སྦེ་སྐྱེཝ་ཨིན་པས། ད་ལྟོ་དཔེར་ན་ང་བཅས་ར་གི་མི་གཅིག་གི་ཐོག་ལུ་མི་གཞན་གྱིས་གནོད་པ་བཀལ་ཞིན་ན་སྦེ་གནམ་མེད་ས་མེད་མི་ཕ་རོལ་པོ་དེ་གིས་གནོད་པ་ཞེ་སྡང་གི་ཐོག་ལུ་འབད་ཞིན་ན་ལུ་ད་མདའ་འབད་རུང་འདྲ། མདུང་འབད་རུང་འདྲ། གྲི་འབད་རུང་འདྲ། རྡོ་འབད་རུང་འདྲ། ཏེ་ལེ་ཤ་ཅིག་གིས་འབད་ཞིན་ན་ང་བཅས་ལུ་གནོད་པ་བཀལ་ཏེ་ཐོནམ་བཟུམ་ཅིག་འབད་བ་ཅིན་ད་ང་བཅས་ལུ་གནས་སྐབས་ལྟ་བའི་སྐབས་དེ་ནང་ལུ་ཕ་རོལ་པོ་མི་དེ་གིས་ང་བཅས་ལུ་གནམ་མེད་ས་མེད་གནོད་པ་སྦོམ་བཀལ་དོ་བཟུམ་སྦེ་ཚོར་ཡི། དོན་དུ་ག་ཅི་གིས་བཟོ་བཟོཝ་སྨོ་ཟེར་བ་ཅིན་ཁོ་གིས་བཟོ་བཟོཝ་མེན་པས། ང་བཅས་ར་གི་ཚེ་རབས་ཧེ་མ་དེ་གི་ཞེ་སྡང་གིས་ཀུན་ནས་བསླངས་ཞིན་ན་སྦེ་རོགས་ལུ་གནོད་པ་བཀལ་ཡི་གི་དེ་གི་རྣམ་སྨིན་ཨིན་པས། ད་ཞེ་སྡང་དེ་གི་ཚེ་ཧེ་མ་ལུ་ང་བཅས་ཀྱི་ཞེ་སྡང་དེ་ག་ཅི་ལས་བརྟེན་ཏེ་སྐྱེ་དགོཔ་སྨོ་ཟེར་བ་ཅིན་ང་བཅས་ཀྱི་གཞི་བདག་འཛིན་ཟེར་མི་དེ་བཏུལ་མ་ཚུགས་པར་དེ་ལུ་བརྟེན་ཞིན་ན་སྦེ་རོགས་གཞན་ལུ་ཞེ་སྡང་སྐྱེ། དེ་གི་རྣམ་སྨིན་དེ་ད་ལྟོ་ང་བཅས་ར་གི་ཐོག་ཏུ་བབས་འོང་པས། ཨ་ནི་ང་བཅས་ཀྱིས་ཆོས་དང་མཐུན་པའི་སྒོ་ལས་འབད་ཞིན་ན་ཉམས་ལེན་འབད་ཤེས་བཟུམ་ཅིག་འབད་བ་ཅིན་མཐར་ཐུག་ནང་ལུ་ད་ཅི་ཞུ་དོ་བཟུམ་སྦེ་བདག་འཛིན་ཟེར་མི་དེ་མེདཔ་འབད་ཞིན་ན་འགྱོ་ཚུགས་ཟེར་ཨིན་པས། ད་ལུས་ཀྱི་ན་ཚ་དང་སེམས་ཀྱི་སྡུག་བསྔལ་ལ་སོགས་པའི་གི་འགལ་རྐྱེན་ངན་པ་དེ་ཚུ་ག་ར་དམ་པའི་ཆོས་དང་མཐུན་པའི་གི་སྒོ་ནས་འབད་ཞིན་ན་ང་བཅས་ར་གིས་ཉམས་ལེན་འབད་ཤེས་བཟུམ་ཅིག་འབད་བ་ཅིན་བྱང་ཆུབ་ཀྱི་སེམས་གཙོ་བོ་བྱང་ཆུབ་ཀྱི་སེམས་དེ་སྒོམ་བཟུམ་ཅིག་འབད་བ་ཅིན་ང་བཅས་ར་གི་རྐྱེན་སེལ་རིམ་གྲོ་དེ་ཚུ་གི་ནང་ལས་མཆོག་ཏུ་གྱུར་པ་དྲག་ཤོས་དེ་ར་ཏེ་བྱང་ཆུབ་ཀྱི་སེམས་སྒོམ་པ་དེ་ཨིན་ཟེར། ང་བཅས་ཀྱི་སྒོམ་ཆེན་པ་དང་ཐུན་བཏང་མི་དེ་ཚུ་གིས་ཉམས་ལེན་འབད་བའི་སྐབས་དེ་ནང་ལས་ཉམས་ལེན་དེ་ཚུ་ག་ར་གི་རྩ་བ་དེ་བྱང་ཆུབ་ཀྱི་སེམས་དེ་ཨིན་ཟེར། བྱང་ཆུབ་ཀྱི་སེམས་ཀྱི་རྩ་བ་དེ་མེདཔ་བཟུམ་ཅིག་འབད་བ་ཅིན་ཉམས་ལེན་ག་ཅི་འབད་དེ་འབད་ས་ཅི་རུང་དེ་གིས་ཕན་མི་ཐོགས་ཟེར། ད་ནཱ་ཉམས་ལེན་ཟེར་བའི་སྐབས་དེ་ནང་ལུ་ང་བཅས་ཀྱིས་ཆོས་ཀྱི་གནས་ཚུལ་དེ་ཚུ་ད་གཏན་ལ་ཕབ་ཞིན་ན་སྦེ་གཙོ་བོ་སྟོང་ཉིད་སྒོམ་ཨིན། སྟོང་པ་ཉིད་སྒོམ་པའི་སྐབས་དེ་ནང་ལུ་སྟོང་པ་སྟོང་རྐྱང་དུ་ཐལ་སོང་པ་ཅིན་དེ་གནམ་མེད་ས་མེད་སྐྱོན་སྦོམ་ཅིག་ཨིན། སྟོང་པ་དང་སྙིང་རྗེ་དེ་དབྱེར་མེད་དུ་སྒོམ་ཞིན་ན་སྦེ་འགྱོ་དགོ་པ། ད་ཨ་ནི་འབདཝ་ད་སྙིང་རྗེ་ཟེརཝ་ད་ད་ལྟོ་བྱང་ཆུབ་ཀྱི་སེམས་དེ་ལུ་བརྟེན་ཞིན་ན་སྦེ་སྐྱེ་དགོ། ད་བྱང་ཆུབ་ཀྱི་སེམས། ང་བཅས་ར་ལུ་མི་ཚེ་འདི་ནང་ལུ་གནོད་པ་བཀལ་མི་གི་ད་གདོན་དང་བགེགས་འབྱུང་པོ་ག་ཅི་ཨིན་ཏེ་འབད་ས་ཅི་རུང་ཁོང་གིས་རང་ལུ་གནོད་པ་བཀལ་བའི་སྐབས་དེ་ནང་ལུ་ང་བཅས་ཀྱིས་བྱང་ཆུབ་ཀྱི་སེམས་སྒོམ་འབད་འབད་ཞིན་ན་སྡོད་པ་ཅིན་དེ་ལས་གནོད་པ་བཀལ་མི་དེ་ཚུ་རང་བཞིན་གྱིས་ར་མར་ཞི་སྟེ་འགྱོ་ནི་ཡོད་ཟེར་ཨིན་པས། ད་དེ་ཚུ་ཞི་སྟེ་འགྱོ་ནི་ཡོད་ཟེརཝ་ད་ལུ་སྔོན་མ་གི་བྱང་ཆུབ་སེམས་དཔའ་དེ་ཚུ་གིས་སྤྱོད་པ་མཛད་པའི་སྐབས་དེ་ནང་ལུ་ཡང་དེ་སྦེ་ར་ཨིན་པས། ད་ལྟོ་ང་བཅས་ར་གི་འཇིག་རྟེན་གྱི་ཁམས་འདི་ནང་བཟུམ་ཅིག་འབད་ས་ཅི་རུང་བླ་མ་དང་སློབ་དཔོན་མཁས་པ་གྲུབ་པ་དེ་ཚུ་ཁོང་ལུ་ག་དེམ་ཅིག་གནོད་པ་བཀལ། ག་དེམ་ཅིག་རྒྱབ་ཁ་ལས་ཁ་བཏང་། གདོང་ཁ་ལས་ག་དེམ་ཅིག་བརྙས་བཅོས་འབད་དེ་འབད་ས་ཅི་རུང་ཁོང་གིས་བྱང་ཆུབ་ཀྱི་སེམས་འདི་གཙོ་བོ་བཏོན་ཏེ་སྒོམ་མི་སྒང་ལས་གནོད་པ་བཀལ་མི་དེ་ཚུ་རང་བཞིན་གྱིས་ར་ཞི་སྟེ་འགྱོ་ནི་ཡོད། ད་ཁོང་གིས་རང་ལུ་གནོད་པ་བཀལ་ནི་དེ་ཞིཝ་མ་ཚད་ཁོང་ཆ་ཁྱབ་འབད་ས་ཅི་རུང་གདོན་དང་བགེགས་དེ་ཚུ་སེམས་ཅན་གཞན་ལུ་གནོད་པ་བཀལ་ནི་གི་ཁོང་གི་གདུག་རྩུབ་ཁོང་གི་སེམས་ངན་པ་དེ་རང་བཞིན་གྱིས་ཞི་འབད་ཞིན་ན་ཏེ་ཁོང་ཆ་ཁྱབ་ཡང་བྱང་ཆུབ་ཀྱི་སེམས་དང་ལྡན་པ་སྦེ་དེ་སྦེ་འགྱོ་ཡི་ཟེར། དཔེ་བཞགཔ་བཟུམ་ཅིག་འབད་བ་ཅིན་སྔོན་མ་ང་བཅས་ཀྱི་རྗེ་བཙུན་མི་ལ་ད་ཡ་བྲག་སྲིན་མོ་ཟེར་མི་དེ་གིས་གནོད་པ་བཀལ་བའི་སྐབས་དེ་ནང་ལུ་ཏེ་རྗེ་བཙུན་རིན་པོ་ཆེ་གིས་བྱང་ཆུབ་ཀྱི་སེམས་སྒོམ་པའི་ངང་ལས་ཁོང་ཡང་རང་བཞིན་གྱིས་ར་ཞི་སྟེ་འགྱོ་སྦེ་འབད་ཞིན་ན་འབད་བའི་གི་ལོ་རྒྱུས་ཏེ་རྗེ་བཙུན་རིན་པོ་ཆེ་གི་རྣམ་ཐར་ནང་ལུ་ཡོད། ད་ལྟོ་ང་བཅས་ཨ་ཙི་ཙི་ནཝ་ཚཝ་ཅིག་བྱུངམ་ཅིག་ད་གདོན་དང་བགེགས་འབྱུང་པོ་འདྲེ་མི་མ་ཡིན་དེ་ཚུ་གིས་ང་བཅས་ལུ་གནོད་པ་བཀལཝ་ཨིན་པས་ཟེར། ང་བཅས་གནམ་མེད་ས་མེད་འདྲོག་བྱེལ་འཐབ་འབད་འབད་ཞིན་ན་ལུ་ཏེ་མེད་པའི་དགུ་པའི་ཅིག་འབད་དེ་འདུག། ད་དེའི་སྐབས་དེ་ནང་ལུ་ངོ་མ་འབད་ཤེས་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་བྱང་ཆུབ་ཀྱི་སེམས་དེ་སྒོམ། ཏེ་དཀོན་མཆོག་གསུམ་ལུ་གསོལ་བ་བཏབ། སྐྱབས་འགྲོ་དེ་ཚུ་སྦྱང་འབད་བ་ཅིན་ད་ཨ་ནི་གནོད་པ་བཀལ་མི་དེ་ཚུ་རང་བཞིན་གྱིས་ར་ཞི་སྟེ་འགྱོ། ཡུདཔ་ཅིག་ལས་ཁོང་གི་སེམས་ངན་པ་དེ་ཞི་སྟེ་འགྱོ། དེ་ལས་ཁོང་དོ་རུང་རང་ལུ་གུས་ཞབས་བསྐྱེད་འབད་ཞིན་ན་ལུ་རང་གིས་ག་བཀལ་མི་དེ་ཁོང་གིས་ཉན་བཏུབ། ད་ཨ་ནི་བཟུམ་སྦེ་འགྱོ་ནི་ཡོད་ཟེར་ཨིན་པས། ད་དེ་གནམ་མེད་ས་མེད་བྱང་ཆུབ་ཀྱི་སེམས་ཟེར་མི་དེ་གནམ་མེད་ས་མེད་ཕན་ཡོན་དང་སྟོབས་ཆེ་དྲགས། ད་བྱང་ཆུབ་ཀྱི་སེམས་འདི་གིས་ང་བཅས་ར་གི་གནས་སྐབས་མི་བདེ་བའི་གི་རྐྱེན་ངན་པ་འདི་ཚུ་མ་ཡིན་པའི་གི་དེ་ལས་ཁག་ཆེ་ཤོས་ཅིག་ང་བཅས་ཀྱིས་ཉམས་ལེན་འབད་བའི་སྐབས་འདི་ནང་ལུ་ཉམས་ལེན་གྱི་གྲོགས་ཉམས་ལེན་འབད་བའི་སྐབས་ཀྱི་ཆ་རོགས་དེ་བྱང་ཆུབ་ཀྱི་སེམས་དེ་ལས་ལྷགཔ་མེད་ཟེར། ད་ཅི་ཡང་ལྟག་ལས་ཞུ་དོ་བཟུམ་སྦེ་ང་བཅས་སྟོང་ཉིད་ཀྱི་དོན་སྒོམ། དེ་ལས་ད་ཕྱག་རྒྱ་ཆེན་མོ་འབད་རུང་འདྲ་རྫོགས་པ་ཆེན་མོ་འབད་རུང་འདྲ་དེ་ལས་དེ་བཟུམ་སྦེ་ཞིནམ་ལས་ད་རང་གི་མཐར་ཐུག་གི་སྒོམ་བྱ་ག་ཅི་སྒོམ་ནི་ཨིན་ས་ཅི་རུང་དབུ་མ་གི་དོན་འདི་ཚུ་སྒོམ་ནི་ཨིན་ས་ཅི་རུང་དེ་ཚུ་སྒོམ་པའི་སྐབས་འདི་ནང་ལུ་དེ་ཚུ་གི་ཡོན་ཏན་འདི་ད་བོགས་འདོན་པ་ཟེར་ཚར་གཅིག་བ་ཚར་གཅིག་དྲག་སྦེ་ཞིནམ་ལས་ཡར་གོང་འཕེལ་གཏང་དགོཔ་བཟུམ་ཅིག་འབད་བ་ཅིན་དེ་བྱང་ཆུབ་ཀྱི་སེམས་འདི་གིས་རྩིས་ཟིན་ཞིནམ་ལས་འགྱོ་དགོ། བྱང་ཆུབ་ཀྱི་སེམས་འདི་གིས་རྩིས་མ་ཟིན་པ་ཅིན་ད་སྟོང་པ་ཁོ་ར་རྐྱངམ་ཅིག་སྒོམ་དགོཔ་ཅིག་གིས་ད་དེ་དེ་ཅིག་གིས་ཕན་ཡོན་མེད་ཟེར་དེ་ཡང་སངས་རྒྱས་ཀྱི་གོ་འཕང་མི་ཐོབ་ཟེར་ཨ་ནི་སྦེ་གསུངས་ཏེ་ཡོད། ད་གལ་སྲིད་ང་བཅས་ཀྱིས་བྱང་ཆུབ་ཀྱི་སེམས་ཟེར་མི་འདི་སྒོམ་མ་ཤེསཔ་བཟུམ་ཅིག་འབད་བ་ཅིན་སྐྱོན་ག་ཅི་ཡོད་ཟེར་བ་ཅིན་ང་བཅས་ར་གི་གནས་སྐབས་མི་ཚེ་འདི་ནང་བཟུམ་ཅིག་འབད་ས་ཅི་རུང་ང་བཅས་ལུ་གནམ་མེད་ས་མེད་བར་ཆད་མང་དྲགས། ང་བཅས་ར་གིས་དགེ་བ་ག་ཅི་སྒྲུབ་སྟེ་འབད་ས་ཅི་རུང་དེ་ཚུ་གི་ཕན་ཡོན་ཆུང་ཀུ། དེ་ལས་ཐེག་དམན་དུ་སྐྱེ་བ་ཟེར་ང་བཅས་ཀྱིས་སེམས་ཅན་གཞན་གྱི་འགྲོ་དོན་མེད་པའི་གི་ད་ཉན་ཐོས་ལོ་རང་རྒྱལ་ལོ་བྱང་ཆུབ་སེམས་དཔའ་ལོ་སངས་རྒྱས་ལོ་ཟེར་འབྲས་བུ་སོ་སོ་ཡོད་པའི་སྐབས་འདི་ནང་ལུ་ད་ཨ་ནི་ཐེག་དམན་ཉན་ཐོས་དང་རང་རྒྱལ་འདི་ཚུ་གི་ལམ་ནང་ལུ་ང་བཅས་ཀྱིས་ལམ་འཛོལ་འགྱོ་ནི་གི། དེ་ལས་དེ་བཟུམ་སྦེ་ཞིནམ་ལས་བྱང་ཆུབ་ཀྱི་སེམས་ཟེར་མི་འདི་མ་སྒོམ་པ་ཅིན་བྱང་ཆུབ་ཀྱི་གོ་འཕང་འདི་གནམ་མེད་ས་མེད་ཐག་རིངམ་སྦེ་ཞིནམ་ལས་རྒྱུ་བྱང་ཆུབ་ཀྱི་སེམས་འདི་མ་སྒོམ་པ་ཅིན་འབྲས་བུ་བྱང་ཆུབ་ཀྱི་གོ་འཕང་ཟེར་མི་འདི་གནམ་མེད་ས་མེད་ཐག་རིངམ་སྦེ་ཞིནམ་ལས་ད་ཨ་ནི་བཟུམ་མའི་གི་སྐྱོན་ལེ་ཤ་ཡོད། རྒྱུ་མཚན་དེ་ལུ་བརྟེན་ཞིནམ་ལས་བྱང་ཆུབ་ཀྱི་སེམས་འདི་སྒོམ་དགོཔ་འདི་ཁག་ཆེ། ད་ང་བཅས་ར་ཆ་ཁྱབ་འཁོར་བ་འདི་ནང་ལས་ཐོན་ཞིནམ་ལས་བྱང་ཆུབ་ཀྱི་གོ་འཕང་ཐོབ་དགོཔ་བཟུམ་ཅིག་འབད་བ་ཅིན་ང་བཅས་ར་གི་ད་ཀུན་སློང་ལེགས་ཤོམ་ཅིག་ང་བཅས་ར་གི་འཇིག་རྟེན་པའི་ཁ་སྐད་ལས་འབད་བ་ཅིན་བསམ་པ་སེམས་བསྐྱེད་ལེགས་ཤོམ་ཅིག་བསྐྱེད་ཞིནམ་ལས་དེ་ལས་དེ་གི་ཐོག་ལས་འབད་ཞིནམ་ལས་ང་བཅས་ར་གི་གནས་སྐབས་ལུ་གི་བདེ་བ་སྒོམ་ནི། དེ་ལས་གཏན་དུ་ལེགས་པའི་གི་གོ་འཕང་ཟེར་ད་མཐར་ཐུག་སངས་རྒྱས་ཀྱི་གོ་འཕང་སྒོམ་ནི། ད་སངས་རྒྱས་ཀྱི་གོ་འཕང་ཐོབ་དགོཔ་བཟུམ་ཅིག་འབད་བ་ཅིན་ད་དེ་བྱང་ཆུབ་ཀྱི་སེམས་འདི་སྒོམ་དགོ་ཟེར། དེ་ལས་ཕན་ཡོན་ཆེ་བ་མེད་ཟེར། ད་བྱང་ཆུབ་ཀྱི་སེམས་འདི་སྒོམ་པ་ཅིན་ང་བཅས་ཀྱི་ནང་ལུ་ཐེག་དམན་ཐེག་ཆེན་ཟེར་བའི་ནང་ལས་ཐེག་པ་ཆེན་པོ་ཟེར་མི་འདི་གི་གྲངས་སུ་ཚུདཔ་ཨིན་ཟེར། ད་བྱང་ཆུབ་ཀྱི་ལམ་གྱི་ས་ཆོད་པ་ཟེར་ང་བཅས་དཔེ་ཆ་ཚུ་ནང་ར་དེ་སྦེ་ཐོན་ནི་ཡོད། བྱང་ཆུབ་ཀྱི་ལམ་གྱི་ས་ཆོད་པ་ཟེར་མ་ལས་ལམ་རིམ་པ་བཞིན་དུ་སྒོམ་ཞིནམ་ལས་དེ་གི་འབྲས་བུ་དེ་ལས་མཐར་ཐུག་ནང་ལུ་སངས་རྒྱས་ཀྱི་གོ་འཕང་ཐོབ་ཚུགས་པའི་གི་ནུས་པ་དང་ལྡན་པ། དེ་ལས་སངས་རྒྱས་ཀྱི་གོ་འཕང་ཐོབ་ནི་འདི་ལུ་གནམ་མེད་ས་མེད་ཐག་རིངམ་སྦེ་མེན་པར་ཞིནམ་ལས་ཏེ་ཚར་གཅིག་བ་ཚར་གཅིག་དེ་ལས་འབྲས་བུ་ད་བྱང་ཆུབ་ཀྱི་གོ་འཕང་དེ་དང་ཐག་ཉེ་ཚུགས་པས། མདོར་བསྡུ་བ་ཅིན་ང་བཅས་ར་གི་ལཱ་དང་བྱ་བ་ག་ཅི་འབད་ས་ཅི་རུང་དེ་ཚུ་ད་ཆོས་དང་མཐུན་པའི་འགྱོ་ཡི་ག་མ་འགྱོ་ག། དེ་ཚུ་དགེ་བ་ལུ་འགྱོ་ཡི་ག་མ་འགྱོ་ག། སེམས་ཅན་གཞན་ལུ་ཕན་ཐོགས་ཅི་ག་མ་ཐོགས་ག། དེ་ཚུ་ག་ར་དེ་དེ་ལས་མཐར་ཐུག་ནང་ལུ་སངས་རྒྱས་ཀྱི་གོ་འཕང་ལུ་ད་ཐོབ་ག་མི་ཐོབ་ག། ཐོབ་འཇམ་ག་མི་འཇམ་ག། ལཱ་ཁག་ཡོད་ག་མེད་ག། དེ་ཚུ་ག་ར་ག་ཅི་ལུ་གཞི་རྩ་ག་ཅི་ལུ་ཐུགཔ་སྨོ་ཟེར་བ་ཅིན་བྱང་ཆུབ་ཀྱི་སེམས་ཟེར་མི་དེ་ལུ་ཐུག་པས། བྱང་ཆུབ་ཀྱི་སེམས་དེ་གིས་ཟིན་མ་ཟིན་ལུ་ཐུག་པས། བྱང་ཆུབ་ཀྱི་སེམས་ཀྱིས་མ་ཟིན་བཟུམ་ཅིག་འབད་བ་ཅིན་འབྲས་བུ་སངས་རྒྱས་ཀྱི་གོ་འཕང་ཟེར་མི་དེ་གནམ་མེད་ས་མེད་ཐག་རིངམ་ཅིག། རྒྱུ་བྱང་ཆུབ་ཀྱི་སེམས་དེ་གིས་རྩིས་ཟིན་ནི་ཐོབ་བཟུམ་ཅིག་འབད་བ་ཅིན་འབྲས་བུ་སངས་རྒྱས་ཀྱི་གོ་འཕང་ཟེར་མི་དེ་ང་བཅས་ཀྱིས་ཐག་ཉེ་སུ་ཅིག། བྱང་ཆུབ་ཀྱི་སེམས་དེ་གིས་ཟིན་ཏེ་འོང་པ་ཅིན་ལཱ་དང་བྱ་བ་ག་ཅི་སྒྲུབ་སྟེ་འབད་ས་ཅི་རུང་དེ་ཚུ་ག་ར་དགེ་བ་ལུ་འགྱོ་བཏུབ་ཅིག། བྱང་ཆུབ་ཀྱི་སེམས་ཟེར་མི་དེ་གིས་རྩིས་མ་ཟིན་པ་ཅིན་ང་བཅས་ཀྱིས་ལཱ་དང་བྱ་བ་ག་ཅི་སྒྲུབ་སྟེ་འབད་ས་ཅི་རུང་དེ་ཚུ་དགེ་བ་ལུ་འགྱོ་མ་བཏུབ་པས་ཞིནམ་ལས། དཔེར་ན་རང་གིས་ལྟར་སྣང་གི་དགེ་བ་ཅིག་བསགས་ཏེ་འབད་ས་ཅི་རུང་བྱང་ཆུབ་ཀྱི་སེམས་ཀྱིས་མ་ཟིན་པ་ཅིན་དེ་དོན་དུ་དགེ་བ་ལུ་མི་འགྱོ་བ། ད་ཨ་ནི་བཟུམ་མའི་གི་སྐྱོན་ལེ་ཤ་ཡོད་ཟེར། ད་དེ་ཚུ་གི་ཐོག་ལས་ང་བཅས་ཀྱིས་ལེགས་ཤོམ་སྦེ་བརྟག་ཞིབ་ཅིག་ཞིནམ་ལས་མཁྱེན་དགོ་པས། ད་ཧེ་མ་ཡར་བོད་ལུ་ད་ཆོས་ལུགས་ཁག་ལེ་ཤ་ཡོད་པའི་གི་ནང་ལས་ང་བཅས་འབྲུག་པ་བཀའ་བརྒྱུད་དང་བཀའ་བརྒྱུད་འདི་ནང་ལུ་ཡང་ཁྱད་པར་དབྱེ་བ་ནང་ན་ལུ་དབྱེ་བ་ལེ་ཤ་ཡོད་པའི་ནང་ལས་ཏེ་འབྲི་གུང་བཀའ་བརྒྱུད་ཟེར་མི་ཅིག། ཨ་ནི་འབྲི་གུང་བཀའ་བརྒྱུད་ནང་ལས་ཏེ་འབྲི་གུང་སྐྱོབ་པ་འཇིག་རྟེན་མགོན་པོ་ཟེར་མི་འདི་གིས་ག་ཅི་གསུངས་ཏེ་ཡོད་ཟེར་བ་ཅིན་ཐེག་པ་ཆེ་ཆུང་གི་ཁྱད་པར་ནི། སེམས་བསྐྱེད་བྱ་བ་འདི་ལ་རག་ལས་ཞེས་གསུངས་ཟེར། ཐེག་པ་ཆུང་ངུ་ཡིན་ལོ་ཐེག་པ་ཆེན་མོ་ཡིན་ལོ་ཟེར་ཐེག་ཆེན་ཐེག་དམན་ལོ་ཟེར་མི་གི་ཁྱད་པར་འདི་ག་ཅི་ལུ་ཐུགཔ་སྨོ་ཟེར་བ་ཅིན་སེམས་བསྐྱེད་འདི་ལུ་རག་ལསཔ་ཨིན་ཟེར། བྱང་ཆུབ་ཀྱི་སེམས་འདི་ཡོདཔ་བཟུམ་ཅིག་འབད་བ་ཅིན་མི་འདི་ཐེག་པ་ཆེན་པོའི་གི་གང་ཟག་གི་གྲངས་སུ་ཚུད་པས། ཐེག་པ་ཆེན་པོའི་གི་སེམས་ནི་མེདཔ་བཟུམ་ཅིག་འབད་བ་ཅིན་དེ་ལས་བྱང་ཆུབ་ཀྱི་སེམས་ནི་མེད་པ་ཅིན་ཁོ་མར་ཐེག་དམན་གྱི་གྲངས་སུ་ཚུད་པས་ཟེར། ད་ཐེག་ཆེན་ཐེག་དམན་ཟེར་མི་འདི་དེ་ནང་ལུ་ཁྱད་པར་ལེ་ཤ་ཡོད། ཁྱད་པར་དབྱེ་བ་རྣམ་པ་བདུན་དེ་ཅིག་གི་ཐོག་ལས་འབད་ཞིནམ་ལས་ཕྱེ། ད་ལྟོ་ནང་ལུ་མདོར་བསྡུས་འབད་བ་ཅིན་སེམས་ཅན་གཞན་གྱི་འགྲོ་དོན་སྤྱོད་མི་སྤྱོད་ཀྱི་ཁྱད་པར། སེམས་ཅན་གཞན་ལུ་ཕན་བཏགས་མི་བཏགས་ཀྱི་ཁྱད་པར་ལུ་བརྟེན་ཞིནམ་ལས་སེམས་ཅན་གཞན་ལུ་ཕན་བཏགས་པ་སེམས་ཅན་གཞན་གྱི་ཕན་བདེ་སྒྲུབ་པ་དེ་དེ་ལས་ཐེག་པ་ཆེན་པོ་ཨིན། ད་སེམས་ཅན་གཞན་གྱི་འགྲོ་དོན་དེ་ཙམ་ཅིག་མི་འབྱུང་བ་དེ་ཐེག་དམན་གྱི་ཁྱད་པར་ཨིན། ད་དེ་འབདཝ་ད་ལུ་ཕར་ཞིབ་ཆ་ཕྱེ་བ་ཅིན་ཨིན་ཅི་མིན་ཅི་ཐེག་དམན་གྱི་དེ་ཚུ་གིས་ཏེ་སེམས་ཅན་གྱི་འགྲོ་དོན་མི་བྱེད་ཟེར་མི་གི་ཁྱབ་པ་དེ་མེད། ད་དེ་ཚུ་གི་ལོ་རྒྱུས་དེ་ད་ལྟོ་ཨ་ནེམ་ཅིག་སྦེ་བཏང་སྙོམས་བཞག། ད་ཨ་ནེམ་ཅིག་གིས་རྒྱུ་བྱང་ཆུབ་ཀྱི་སེམས་དང་བྱམས་པ་དང་སྙིང་རྗེ་དེ་ཚུ་ག་དེམ་ཅིག་སྒོམ་དགོཔ་ཁག་ཆེ་ཨིན་ན། ཁོང་མ་སྒོམ་བཟུམ་ཅིག་འབད་བ་ཅིན་སྐྱོན་ག་དེ་སྦེ་ཡོད་ག། བྱང་ཆུབ་ཀྱི་སེམས་ཟེར་མི་འདི་སྒོམ་པ་ཅིན་ཕན་ཡོན་ག་དེ་སྦེ་ཡོད་ག། ད་ཨ་ནི་ང་བཅས་ཀྱིས་དང་པོ་ང་བཅས་ཀྱིས་ཤེས་དགོ་ནི་འདི་གིས་ཨ་ནི་ཡར་འགོ་ལས་ར་ཞུཝ་ཨིན། ད་ང་བཅས་ཀྱིས་བྱང་ཆུབ་ཀྱི་སེམས་སྒོམ་པ་ཅིན་ཕན་ཡོན་ག་དེ་སྦེ་ཡོད་ག་ར་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་བྱང་ཆུབ་ཀྱི་སེམས་སྒོམ་དང་མ་སྒོམ་མིན་འདུག། ཏེ་ཕན་ཡོན་དེ་ར་ཡོད་པ་ཅིན་ཏེ་དེ་ལས་ང་བཅས་ཀྱིས་ལེགས་ཤོམ་སྦེ་ཡ་ཕན་ཡོན་ཨ་ནེམ་ཅིག་འདུག་སྨ་རེ། ཏེ་བྱང་ཆུབ་ཀྱི་སེམས་མ་སྒོམ་པ་ཅིན་སྐྱོན་ཨ་ནི་སྦེ་ཨིན་མས་སྨ་རེ་ཟེར་ཏེ་དེ་ང་བཅས་ཀྱིས་ཤེས་ནི་གི་དོན་ལུ་ཏེ་མདོར་བསྡུས་ཅིག་ཡར་ད་ལས་ཞུཝ་ཨིན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཤིང་། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག།